རྡོ་རྗེ་མཁོ་སྒྲུབ་ཀྱི་ཧོངས་ལས་ཞུ་བ་ཅིག་འདུག་ལགས། ལགས་སོ་ལགས། བཀའ་དྲིན་ཆེ། ད་མདང་ཞག་ང་བཅས་ར་གནམ་བྱཱར་གྱི་ཚོགས་ཐེངས་འདི་མཇུག་བསྡུ་ནི་རནམ་ད་ལུ་ཏེ་གསུང་གྲོས་འདི་སྦོམ་ཤོས་ར་ད་ཨ་ནི་གུ་མཇུག་མཇུག་མི་ཨིན་ཟེར་ཞུ་ནི་ལགས། ད་འདི་གི་ཤུལ་ལས་ང་བཅས་ད་ཕར་དང་ཚུར་ཞལ་འཛོམས་རེ་ཚོགས་བསྟུན་གྲོས་རེ་རྐྱབ་འབདཝ་ད་ལུ་ད་མི་ཚུ་གིས་ཅིག་གནད་དོན་འདི་ཨ་ནི་གུ་ར་ཞུཝ་མས་ཟེར་ཞུ་ནི་ལགས། ད་སྐད་ཀྱི་ཚད་གཞི་འདི་ཕབ་དགོཔ་སྦེ་ར་ཨ་ནི་ནང་ལུ་ད་ཨ་ནི་འབདཝ་ད་ལུ་ད་གཅིག་འདི་ཏེ་ད་ཅི་ང་ཞུ་དོ་བཟུམ་སྦེ་ཨིན། ད་སོ་ནམ་པ་ཚུ་གིས་ག་ཅི་ཞུཝ་སྨོ་ཟེརཝ་ད་ལུ་སོ་ནམ་གྱི་ཐོན་སྐྱེད་འདི་བཏོན་བཙོང་མ་ཚུགས་གོང་མ་ཐོབ། ཏེ་སོ་ནམ་གྱི་ལཱ་འབདཝ་ད་ལུ་འདི་གི་གོང་ཚད་འདི་ཏེ་ད་གནམ་མེད་ས་མེད་ཟད་འགྲོ་སྦོམ་སྦེ་བཏང་སྟེ་གིས་སྦེ་ཏེ་ལཱ་འབད་དགོཔ་སྦེ་འབདཝ་ད་ལུ་དེ་ལས་ཏེ་བཙོང་མ་ཚུགསཔ་དེ་ར་དེ་ར་སྐྱིན་འགྲུལ་བཏབ་མ་ཚུགས། སྐྱིན་འགྲུལ་བཏབ་མ་ཚུགསཔ་དེ་ར་ཏེ་ཁྲིམས་ཁང་ནང་ལུ་ཐུག་འབདཝ་ད་ལུ་རང་གི་ས་གཞི་ལས་འགོ་བཟུང་སྟེ་སྦེ་ཏེ་གཞུང་ལུ་ཏེ་དངུལ་ཁང་ཚུ་ལུ་ཤོརཝ་མས་ཟེར། ད་ཨ་ནི་འབདཝ་ལས་བརྟེན་ཏེ་གིས་ང་ར་ཁ་ཐུག་ལས་དོན་ཚན་དང་པ་འདི་ཏེ་ནཱ་ལུ་མ་པ་ཏེ་ད་ཞུ་ནི་གི་དུས་ཚོད་མིན་འདུག་ལགས། དེ་འབདཝ་ད་ལུ་ཧ་ལམ་ཅིག་ད་ང་བཅས་ཀྱི་སྤྱིར་བཏང་གི་འཛམ་བུ་གླིང་ནང་ལུ་ཏེ་དངུལ་ཁང་གི་སྐྱིན་འགྲུལ་གྱི་བཏང་ཐངས་འདི་ང་བཅས་ཀྱིས་ཧ་ལམ་ཅིག་ཧ་གོ་ཟེར་མནོཝ་མས་ལགས། ཧ་ལམ་ཅིག་འདི་ཨ་ནི་འབདཝ་ད་ལུ་སྔོན་མ་ང་བཅས་ཀྱི་དངུལ་ཁང་གི་སྐྱེད་འདི་ཚུ་ལགས་མང་ཤོས་ར་11 12 13 14 15 ཡོད་ཟེར་ཞུ་ནི་ལགས། དེ་སྒང་ལས་ཕབ་དགོ་པས་ཟེར་སླབ་ད་ལུ་དངུལ་ཁང་གི་ཁ་ཐུག་ལས་ཏེ་གནམ་མེད་ས་མེད་ཕབ་ས་མེད་ཟེར། ཏེ་ཤུལ་ལས་ཤུལ་ལས་གསུང་གྲོས་གནངམ་ད་ལུ་ཏེ་དེ་ལས་ཕབ་ནི་གི་གོ་སྐབས་འདི་ཐོན་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་རེས་ནངས་པ་འབད་བ་ཅིན་ཏེ་སྐྱེད་འདི་ཚུ་བརྒྱ་ཆ་7ལས་12ཚུན་ཚོད་ཏེ་སྔོན་མ་དང་ཕྱདཔ་ད་ལས་ལེ་ཤ་གིས་ར་དྲགཔ་སྦེ་ང་བཅས་ཀྱིས་བཟོ་ཚུགས་ཅི་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ལས་ཕར་ར་འབད་དེ་འབད་རུང་ང་བཅས་ཀྱིས་འདི་རོགས་ཕྱི་རྒྱལ་ཁབ་ནང་ལས་ཕར་གྱི་དངུལ་ཁང་ང་བཅས་ཀྱིས་ནི་སྟབས་མ་བདེཝ་འདི་འདུག་ལགས། ད་ཅི་དངུལ་རྩིས་བློན་པོ་གིས་ཞུ་དོ་བཟུམ་སྦེ་མི་རློབས་མིན་འདུག། སྐྱིན་འགྲུལ་བཏང་ས་གནམ་མེད་ས་མེད་མིན་འདུག། ཨིན་དེ་ར་འབད་དེ་འབད་རུང་ཧ་ལམ་ཅིག་ཕོ་སོ་གིས་བཀལ་བ་ཅིན་ཏེ་ང་བཅས་ཀྱི་སྐྱེད་འདི་དེ་བ་ཉུངམ་སྦེ་ང་བཅས་ཀྱིས་བཟོ་ཚུགསཔ་སྦེ་ཨིན་ཅི་མིན་ཅི་ར་ཡོད་ཟེར་ཞུ་ནི་ལགས། རོགས་ཕྱི་རྒྱལ་ཁབ་ནང་ལས་འབད་བ་ཅིན་ཏེ་ quantitative easing policy སླབ་པ་སྒང་ལས་ཡོདཔ་ཅིག་རྒྱལ་ཁབ་ལ་ལུ་ཅིག་ནང་ལུ་སྐྱིན་འགྲུལ་འདི་བརྒྱ་ཆ་ཀླད་ཀོར་སྦེ་བཏངམ་ཨིན་མས་ལགས། སྐྱིན་འགྲུལ་འདི་བཏང་སྟེ་འབདཝ་ད་ལུ་ཁེབ་ས་འདི་མིན་འདུག་ག་ཟེར་བ་ཅིན་སྐྱིན་འགྲུལ་འདི་བཏང་སྟེ་གིས་འབདཝ་ད་ལུ་ཏི་རུ་འདི་ཕར་སྒེར་སྡེ་ནང་འགྱོ་བའི་སྒང་ལས་ཨ་ནི་གི་ཁེབ་ས་བཟོ་སྟེ་གིས་སྦེ་ཏེ་རྒྱལ་ཁབ་དང་དཔལ་འབྱོར་ལུ་འདི་དེ་ལས་ཕན་ཐོགསཔ་ཨིན་པས་ལགས། ཨ་ནི་འབདཝ་ལས་བརྟེན་ཏེ་གིས་འདི་ཚུ་གི་ཐབས་ལམ་འདི་རྣམ་པ་སྣ་ཚོགས་ཡོད་ཟེར་ཞུ་ནི་ལགས། ཅིག་ཨ་ནི་ཅིག་གཞུང་གི་ཁ་ཐུག་ལས་འཕྲོ་མཐུད་དེ་ར་འདི་མཛད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་གཉིས་པ་འདི་ད་འདི་གཞུང་གི་ཁས་བླངས་ཨིན་མས་ལགས། ད་རིས་ང་བཅས་ར་ཏེ་གྲོང་གསེབ་ལས་ཕར་འགྱོཝ་ད་ལུ་མི་ཚུ་གིས་ག་ཅི་སླབ་སྨོ་ཟེར་བ་ཅིན་ང་བཅས་གྲོང་གསེབ་ཀྱི་མི་ཚུ་གིས་སྐྱིན་འགྲུལ་མི་ཐོབ་པས་ཟེར། ག་ཅི་སྨོ་ཟེར་བ་ཅིན་ས་གི་གཏའ་མ་འདི་གིས་སྐྱིན་འགྲུལ་ལེགས་ཤོམ་སྦེ་མི་ཐོབ་པས་ཟེར། ཏེ་འདི་ད་རིས་གཞུང་གི་ཁ་ཐུག་ལས་འབད་རུང་ཐུགས་ཁར་ལུ་ཁྲ་ལམ་ལམ་འོང་ལགས། ཏེ་ཁྲོམ་དང་སྒེར་གྱི་ས་འདི་གཏའ་མ་འདི་གོང་ཚད་འདྲན་འདྲ་སྦེ་ཐོབ་ནི་སྦེ་བཟོ་ནི་ཨིན་ཟེར་ཁས་བླངས་ཡོད་ཟེར་ཞུ་ནི་ལགས། འདི་བཟོ་མི་ཚུགས་ཟེར་འདི་ང་བཅས་ཀྱིས་འདི་སྒང་ལས་ར་ཤེས་ལགས། ཁས་བླངས་འབདཝ་ད་ར་ཤེས། ཏེ་ཨིནམ་ད་ལུ་ཏེ་འདི་ནང་ལུ་ཡང་ཏེ་སྲིད་བྱུས་ཅིག་ལེགས་ཤོམ་བཟོ་སྦེ་ཨ་ཙི་ཅིག་སྟབས་བདེ་ཏོག་ཅིག་ཏེ་བཟོ་དགོཔ་འདི་འདུག་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ད་ལྟོ་ར་འབད་དེ་འབད་རུང་ལགས། གྲོང་གསེབ་དང་སྒེར་ང་བཅས་ཁྲོམ་གྱི་ས་འདི་གཏའ་མ་བཙུགསཔ་ད་ལུ་ཏེ་སྐྱིན་འགྲུལ་འདི་ཅོག་ར་གཅིག་སྦེ་ཐོབ་ཚུགས་ཟེར་མི་འདི་བཟོ་མི་ཚུགས་ལགས། ཤུལ་ལས་འབད་རུང་ཁེབ་ས་ཨ་ནི་ཁས་བླངས་འབད་ནི་མི་འོང་ལགས། མི་སེར་གྱིས་འབད་དེ་འབད་རུང་བདེན་འཛིན་རེ་ནི་མི་འོང་ཟེར་ཞུ་ནི། ཨིན་ཏེ་ར་འབད་དེ་འབད་རུང་ད་འདི་ནང་ལུ་ད་རིས་གཞུང་གི་ཁ་ཐུག་ལས་ང་བཅས་ར་གོང་འཕེལ་གྱི་ཏེ་ལས་སྣ་གི་ཐོག་ལས་སྦེ་ཏེ་གྲོང་གསེབ་ཀྱི་ས་འདི་ཚུ་ང་བཅས་ཀྱིས་ཏེ་གཞུང་ལམ་འདི་ཚུ་ཡོད་ས་གི་ས་གོ་ནང་ལས་ཕར་འདི་ཚུ་ནང་ལུ་སྟབས་སྒྲིག་སྟེ་གིས་སྦེ་ཨ་ཙི་ཅིག་ཏེ་ས་གི་གཏའ་མ་འདི་གྲོང་གསེབ་ཀྱི་ས་གི་གཏའ་མ་འདི་ཏེ་སྐྱིན་འགྲུལ་ཨ་ཙི་ཅིག་དེ་བ་མངམ་ཐོབ་ནི་གི་ཏེ་ཕྱག་ལཱ་གནང་ཚུགས་པའི་གི་གོ་སྐབས་འདུག་ཟེར་ཞུ་ནི་ལགས། དེ་ལས་ངེའི་ཁ་ཐུག་ལས་དོན་ཚན་མཇུག་ར་ཏེ་ཁ་ཙ་ཁ་ཉིནམ་ཏེ་རོགས་ཚོང་ལཱ་གསརཔ་འགོ་བཙུགས་མི་ startup entrepreneurs ལགས། ཚོང་ལཱ་གསརཔ་འགོ་བཙུགས་མི་ཚུ་དང་གཅིག་ཁར་ལུ་བསྟུན་གྲོས་རྐྱབ་ད་ལུ་ཁོང་གིས་ཞུ་བ་དང་པ་དེ་ར་ཨ་ནི་སྐྱིན་འགྲུལ་འདི་ཨིན་པས་ཞུ་ནི་ལགས། ཁོང་གི་ཁ་ཐུག་ལས། ཏེ་ཁོང་གིས་ག་ཅི་ཞུཝ་སྨོ་ཟེརཝ་ད་ལུ་ཚོང་འགོ་བཙུགསཔ་ད་ལུ་སྐྱིན་འགྲུལ་འདི་བྱིན་མས་ཟེར་ཨིན་པས་ལགས། ཏེ་ཁོང་གིས་ཕར་སི་ཊཱཊ་ཨཔ་ནང་ལུ་ལཱ་འབད། ཏེ་ཚོང་འདི་ཧ་ལམ་ཅིག་ད་ཏེ་ཕར་ཁྲོམ་ཁ་ལུ་ཏེ་ཅ་ལ་འདི་བསྐྱལ་ནི་རནམ་ད་ལུ་ད་ཚོང་འདི་ཨ་ནཱ་སྐྱིན་འགྲུལ་མི་ཐོབ་པས་ཟེར། ཨ་ནི་བི་རི་ཇིང་ལོན་ཟེར། ད་ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་ཅིག་ཏེ་ཧེ་མ་འདི་ཚོང་འགོ་བཙུགས་ནི་རནམ་ད་འདི་ཡོདཔ་ཅིག་ཧ་ལམ་ཅིག་བརྒྱ་ཆ་30 40འདི་ཅིག་སྟོངམ་སྦེ་གནངམ་མས་ལགས། ད་ཨ་ནི་འབདཝ་ད་ལུ་འདི་གིས་ཕན་ཐོགས་པས། ཨིནམ་ད་ལུ་ཏེ་ཚོང་གི་མོ་བཏབ་འདི་ལོ་གཉིས་གཉིས་གསུམ་གསུམ་འབད་དེ་གིས་སྦེ་ཚོང་འདི་ནཱ་ཐད་ར་ཕར་ཏེ་ང་བཅས་ར་གི་ཁྲོམ་ཁ་ལུ་བཙོང་ནི་རནམ་ད་ལུ་ཏེ་མ་དངུལ་འདི་དགོཔ་འདི་ཨ་ནཱ་ཐོནམ་མས་ཟེར། ཨ་ནི་འབདཝ་ད་ལུ་ཨ་ནི་ནང་ལུ་ཏེ་ཁོང་སྐྱིན་འགྲུལ་མ་ཐོབ་པའི་དཀའ་ངལ་འདི་སྦོམ་ཡོད། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ལཱ་འདི་ཏེ་ཧེ་མ་རྒྱབ་སྐྱོར་འབད་མི་འདི་ཤུལ་ལས་ཨ་ནི་བི་རི་ཇིང་ལོན་མ་ཐོབ་ད་ལུ་ཧེ་མ་འབད་མི་གི་ལཱ་འདི་ ཡོདཔ་ཅིག་ཁོང་ལུ་བཅུད་མེདཔ་སྦེ་འགྱོཝ་མས་ཟེར། ཨ་ནི་འབདཝ་ལས་བརྟེན་ཏེ་གིས་ད་ང་བཅས་ར་གིས་ད་ལས་ཕར་མང་ཤོས་ར་ད་དཔལ་འབྱོར་གྱི་བསྐྱར་བཟོ་གི་ལཱ་ཨིན་མས། སྒེར་སྡེ་གོང་འཕེལ་གྱི་ལཱ་ཨིན་མས། ཨ་ནི་འབདཝ་ད་ལུ་ང་བཅས་ར་གི་ཚོང་ལཱ་གསརཔ་འགོ་བཙུགས་མི་འདི་ཚུ་ལུ་ཨ་ནི་གི་ཏེ་བི་རིཇིང་ལོན་གྱི་རྒྱབ་སྐྱོར་འདི་ཚུ་ཡང་གཞུང་གི་ཁ་ཐུག་ལས་ཏེ་ཐུགས་བསམ་སྦོམ་སྦེ་ར་བཞེས་ཏེ་གིས་སྦེ་ཏེ་རྒྱབ་སྐྱོར་གནང་དགོ་པའི་གི་ཏེ་གསོལ་འདེབས་ཅིག་ངེའི་ཁ་ཐུག་ལས་ཞུ་ནི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ལགས་སོ། དྲ་མི་འཛིན་ཁང་ཚང་ལས་ཐོ་བཀོད་ཅིག་གནང་། ཡུལ་ལྗོངས་བློན་པོ་གིས་ལགས།